ཀྱིས། རྡོ་རྗེ་འཆང་ཆེན་རིགས་སུ་འཁྲུངས། ཞིང་གི་མེ་ཏོག་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པའི་གང་ཟག་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་འཆད་པར་བྱེད་པ་ལ་ལེའུ་10ཡོད་པའི་གྲས་ལས་ད་ལེའུ་དང་པོ་གོང་དུ་སོང་ནས་ད་ལེའུ་གཉིས་པ་སྡིག་པ་བཤགས་པའི་སྐོར་དེ་བཤད་པའི་སྐབས་སུ་ཨིན་ཟེར་ཞུ་ནི། ད་དེ་དེ་མ་གཙོ་བོ་བཤད་འོང་པའི་སྐབས་སུ། ད་ལེའུ་དང་པོ་གི་སྐབས་སུ་ད་བྱང་ཆུབ་ཀྱི་སེམས་རིན་པོ་ཆེ་གི་ཕན་ཡོན་དེ་ཚུ་ག་དེ་སྦེ་ར་ཡོདཔ་ཨིན་ན་དེ་མ་སྟོན་ཟེར་ཞུ་ནི་ལགས། ད་ལེའུ་གཉིས་པ་ལྷོད་པའི་སྒང་ལས་ད་ནི་བྱང་ཆུབ་ཀྱི་སེམས་རིན་པོ་ཆེ་ཕན་ཡོན་ཅན་གྱི་བྱང་ཆུབ་ཀྱི་སེམས་རིན་པོ་ཆེ་དེ་རང་གི་རྒྱུད་ལུ་བླང་དགོ་པ་ཅིན་རང་གི་རྒྱུད་ལུ་ཐོབ་དགོ་པ་ཅིན་འདི་ག་དེ་སྦེ་བླང་ནི་ཨིན་ན་ག་དེ་སྦེ་ཐོབ་ནི་ཨིན་ན་ད་འདི་གི་སྐོར་དེ་མ་སྟོན་འོང་པས་ཟེར་ཞུ་ནི་ལགས། ད་འདི་སྟོན་པར་བྱེད་པ་ཟེར་ན་ཡང་འདྲ་འདི་ཐོབ་ཚུལ་མ་བཤད་འོང་པའི་སྐབས་སུ་གཙོ་བོ་དེ་ད་སྦྱོར་དངོས་རྗེས་གསུམ་གྱི་ཐོག་ལས་ད་ཐོབ་ཚུལ་བླང་ཚུལ་དེ་མ་བཤད་འོང་པས་ཟེར་ཞུ་ནི་ལགས། ད་སྦྱོར་དངོས་རྗེས་གསུམ་ཡོད་པའི་གྲས་ལས་དང་པོ་དེ་ད་སྦྱོར་བ་བཤད་པའི་སྐབས་སུ་ཨིན། ད་སྦྱོར་བ་བཤད་པ་དེ་ལ་ཡང་རྒྱུད་དག་པར་བྱ་བ་དང་གཞན་དོན་ལ་བློ་སྦྱང་བ་ཟེར་དོན་ཚན་རྣམ་པ་གཉིས་ཡོད་ལགས། ད་དང་པ་རང་གི་རྒྱུད་དག་པར་བྱ་བ། རྒྱུད་དག་པར་བྱ་བ་དེ་ལ་ཡང་ད་སྤྱིར་བཏང་ཡན་ལག་བདུན་པ་ཟེར་ཡན་ལག་བདུན་ཐོན་ནི་ཡོད། ཨིན་རུང་ཡང་སྐབས་སུ་བབ་པ་སྤྱོད་འཇུག་གི་སྐབས་སུ་དེ་ད་ཡན་ལག་བརྒྱད་ཐོན་ནི་ཡོད་ལགས། ད་ཡན་ལག་བདུན་པ་གི་ཐོག་ལུ་ཐེབས་ཅིག་ག་ཅི་ཡོད་ཟེར་བ་ཅིན་སྐྱབས་སུ་འགྲོ་བའི་གི་ཡན་ལག་དེ་ཐེབས་ཡོད་ལགས། ཨ་ནི་འབད་ནི་དེ་གིས་སྤྱོད་འཇུག་གི་ནང་ན་ལུ་དེ་ཡན་ལག་བརྒྱད་བཤད་དེ་ཡོད། སྤྱིར་བཏང་འབད་བ་ཅིན་དེ་ཡན་ལག་བདུན་ཟེར་ད་དེ་སྦེ་ཞུཝ་ཨིན་ཟེར་ཞུ་ནི་ལགས། ད་ཨ་ནི་ཡན་ལག་བརྒྱད་ཡོད་ས་ལས་ད་དང་པོ་དེ་ག་ཅི་སྨོ། ད་མཆོད་པ་ཕུལ་བ་དེ་ཨིན་ཟེར་ཞུ་ནི་ལགས། ད་མཆོད་པ་ཕུལ་བ་དེ་ལ་ཡང་མཆོད་པ་སྤྱིར་བསྟན་པ་དང་མཆོད་པ་བྱེ་བྲག་ཏུ་བཤད་པ་ཟེར་རྣམ་པ་གཉིས་ཡོད་ས་ལས་ད་དང་པོ་དེ་གོང་དུ་སོང་ནས་གཉིས་པ་མཆོད་པ་བྱེ་བྲག་ཏུ་མ་བཤད་པའི་སྐབས་སུ་ཨིན། དེ་ལ་ཡང་ད་བདག་པོས་ཡོངས་སུ་མ་བཟུང་བའི་མཆོད་པ་དང་ལུས་ཀྱི་མཆོད་པ་དང་བློ་ཡིས་སྤྲུལ་པའི་མཆོད་པ་དང་མཆོད་པ་རྣོན་པོར་སྨོན་པ་དང་བླ་ན་མེད་པའི་མཆོད་པ་དང་བསྟོད་པའི་མཆོད་པ་ཟེར་དོན་ཚན་རྣམ་པ་དྲུག་ཡོད་ཟེར་ཞུ་ནི། དོན་ཚན་རྣམ་པ་དྲུག་ཡོད་ས་ལས་ད་ཁ་ཙ་གི་བར་ན་ལུ་བདག་པོས་ཡོངས་སུ་མ་བཟུང་བའི་གི་མཆོད་པ་དེ་གོང་དུ་ཕུལ་ཚར་ཡི་ཟེར་ཞུ་ནི། ད་ད་རེས་ལས་ག་ཅི་སྨོ་ཟེར་བ་ཅིན་ད་ལུས་ཀྱི་མཆོད་པ་དེ་ཕུལ་ནི་ཨིན་ཟེར་ཞུ་དོ་ལགས། ད་ལུས་མཆོད་པ་ཕུལ་དགོ་པའི་སྐོར་དེ་མ་སྟོནམ་མས་ཟེར་ཞུ་ནི། ད་འདི་སྟོན་པའི་གི་གཞུང་དེ་ཨ་ནཱ་ལས་མར་ད་ཨིན་ལགས། རྒྱལ་དང་དེ་སྲས་རྣམས་ལ་བདག་གིས་ནི། བདག་གི་ལུས་ཀུན་གཏན་དུ་དབུལ་བར་བགྱི། སེམས་དཔའ་མཆོག་རྣམས་བདག་ནི་ཡོངས་བཞེས་ཤིག། གུས་པས་ཁྱོད་ཀྱི་འབངས་སུ་མཆི་བར་བགྱི། བདག་ནི་ཁྱོད་ཀྱིས་ཡོངས་སུ་བཟུང་བས་ན། སྲིད་ན་མི་འཇིགས་སེམས་ཅན་ཕན་པར་བགྱི། སྔོན་གྱི་སྡིག་ལས་ཡང་དག་བདག་བགྱིད་ཅིང་། སྡིག་པ་གཞན་ཡང་སླན་ཆད་མི་བགྱིད་དོ། ཟེར་ད་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ད་ལུས་ཀྱི་མཆོད་པ་དེ་ཏེ་མར་སྟོན་འོང་པས་ཟེར་ཞུ་ནི་ལགས། ད་དང་པོ་དོན་དག་རྒྱལ་དང་དེ་སྲས་རྣམས་ལ་ཟེར་བ་ཅིན་རྒྱལ་དང་ཟེར་མི་དེ་རྫོགས་པའི་སངས་རྒྱས་བཅོམ་ལྡན་འདས་ལུ་གོཝ་ཨིན། དེ་སྲས་ཟེར་བ་ཅིན་དེའི་སྲས་བྱང་ཆུབ་སེམས་དཔའ་དེ་ཚུ་ལུ་གོཝ་ཨིན་ཟེར་ཞུ་ནི་ལགས། བདག་གིས་ནི་ཟེར་ད་ང་གིས་ཟེརཝ་མས། རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་དང་དེའི་སྲས་བྱང་ཆུབ་སེམས་དཔའ་དེ་ཚུ་ལུ་རྣམས་ལ་ཟེར་བ་ཅིན་དེ་ཚུ་ལུ་བདག་གིས་ནི་ཟེར་ད་ང་གིས་ཟེརཝ་མས། བདག་གི་ལུས་ཀུན་གཏན་དུ་འབུལ་བར་བགྱི་ཟེར་ང་གི་གཟུགས་ཕུང་དེ་ཏེ་ད་དུས་དང་རྣམ་པ་ཀུན་ཏུ་ཕུལ་ནི་ཨིན་ཟེརཝ་མས། དབུལ་བར་བགྱི་ཟེར་བ་ཅིན་འབུལ་བའི་གི་མ་འོངས་པ་དེ་ང་བཅས་དུས་གསུམ་གྱི་རྣམ་གཞག་བྱ་ཚིག་གི་དུས་གསུམ་གྱི་རྣམ་གཞག་བཤདཔ་ད་ལུ་འབུལ་དབུལ་ཕུལ་ཟེར་ཨ་ནི་བཤད་འོངམ་ད་ལུ་ཏེ་ད་ལྟོ་གི་དེ་མ་འོངས་པ་གི་ཚིག་གིས་ཏེ་ང་གིས་ཕུལ་ནི་ཨིན་ཟེར་བའི་གི་དོན་དག་ཨིན་ལགས། དབུལ་བར་བགྱི། སེམས་དཔའ་མཆོག་རྣམས་བདག་ནི་ཡོངས་བཞེས་ཤིག་ཟེར་ཨ་ནི་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་དང་དེའི་སྲས་བྱང་ཆུབ་སེམས་དཔའ་མཆོག་ཏུ་གྱུར་པ་དེ་ཚུ་གིས་བདག་ནི་ཡོངས་བཞེས་ཤིག་ཟེར་ང་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་གསོལཝ་བཏབ་མས། གུས་པས་ཁྱོད་ཀྱི་འབངས་སུ་མཆི་བར་བགྱི་ཟེར་ད་ང་གིས་ད་རྒྱལ་བའི་སྲས་རྫོགས་པའི་ང་ག་ཅི་ལོ་སངས་རྒྱས་དང་དེའི་སྲས་བྱང་ཆུབ་སེམས་དཔའ་དེ་ཚུ་གི་འབངས་སུ་མཆི་བར་བགྱི་ཟེར། ད་ང་ཁྱོད་ཀྱི་ད་སློབ་མ་ཟེར་ན་ཡང་འདྲ། ད་ང་ཁྱོད་ཀྱི་མི་སེར་གྱི་ཁོངས་སུ་གཏོགས་པ་ཟེར་ན་ཡང་འདྲ། གང་ལྟར་ང་ཁྱོད་ཀྱི་རྗེས་སུ་འཇུག་མི་ཅིག་གི་ གྲལ་ཁར་ལུ་ཏེ་འོང་ནི་ཨིན་ཟེར་མས། མཆི་ཟེར་བ་ཅིན་འོང་བ་ཟེར་སླབ་པའི་དོན་དག་ཨིན། ད་གུས་པས་ང་གིས་སངས་རྒྱས་བཅོམ་ལྡན་འདས་ཁྱོད་དང་ཁྱོད་ར་གི་སྲས་བྱང་ཆུབ་སེམས་དཔའ་འདི་ཚུ་གི་ད་མངའ་ཐང་ག་ཅི་ལོ་མངའ་འོག་སུ་དེ་ལས་ཁྱོད་ཀྱི་འབངས་སུ་འབངས་ཀྱི་གྲས་སུ་དེ་ནི་སྡོད་ནི་གི་དོན་ལུ་འོང་ནི་ཨིན། འོང་ཞིནམ་ལས་ད་ཁྱོད་ཚུ་གི་བཀའ་བཞིན་དུ་ང་གིས་སྒྲུབ་ནི་ཨིན་གསུངས་མས། གུས་པས་ཁྱོད་ཀྱི་འབངས་སུ་མཆི་བར་བགྱི། བདག་ནི་ཁྱོད་ཀྱིས་ཡོངས་སུ་བཟུང་བས་ན། ད་དེ་ལས་ད་ང་ཁྱོད་ཀྱི་འབངས་སུ་བཟུང་ཚར་བའི་གི་དུས་དེ་ནས་བཟུང་སྟེ་བདག་ནི་ཁྱོད་ཀྱིས་ཡོངས་སུ་བཟུང་བས་ན། ད་ང་སངས་རྒྱས་བཅོམ་ལྡན་འདས་ཁྱོད་ཀྱིས་ཡོངས་སུ་བཟུང་བས་ན་ཟེར་བ་ལས་ད་ཁྱོད་ཀྱིས་བདག་འཛིན་འབད་ཚར་བའི་གི་ཤུལ་ལས་ད་ང་ཁྱོད་ཀྱི་སློབ་མ་ཨིན། ང་ཁྱོད་ཀྱི་རྗེས་སུ་འཇུག་མཁན་ཅིག་ཨིན་ཟེར་བདག་འཛིན་འཐབ་ཚར་བའི་གི་ཤུལ་ལས་གསུངས་མས། ཡོངས་སུ་བཟུང་བས་ན། སྲིད་ན་མི་འཇིགས་ཟེར་ག་ལས་དེ་ལས་ད་ང་སྲིད་པ་ཁམས་གསུམ་འཁོར་བ་ནང་གི་སྡུག་བསྔལ་འདི་ཚུ་ལུ་ཡང་མི་འདྲོག་པས་གསུངས་མས། སྲིད་ན་མི་འཇིགས་ཟེར་བ་ཅིན་ད་ཁམས་གསུམ་འཁོར་བའི་གི་སྡུག་བསྔལ་འདི་ཚུ་ལུ་ཡང་མི་སྲིད་ན་ཟེར་སྲིད་པ་ཁམས་གསུམ་འཁོར་བའི་གི་ནང་ན་ལུ་མི་འཇིགས་ཟེར་བ་ཅིན་སྲིད་པ་ཁམས་གསུམ་འཁོར་བ་ནང་གི་ད་སྡུག་བསྔལ་གསུམ་ལ་སོགས་པ་ལས་མི་འཇིགས་མི་འདྲོག་གསུངས་མས། དེ་གིས་མ་ཚད་པར་སེམས་ཅན་ཕན་པར་བགྱི་ཟེར་དེ་ལས་ང་གིས་སེམས་ཅན་འདི་ཚུ་ལུ་ཡང་ཕན་པའི་གི་ལཱ་འབད་ནི་ཨིན་གསུངས་མས། སྔོན་གྱི་སྡིག་ལས་ཡང་དག་བདག་གིས་བཅིངས་ཟེར་བ་ལས་སྔོན་གྱི་ཟེར་བ་ཅིན་ཚེ་རབས་ཐོག་མ་མེད་པ་ཚེ་ད་ལྟ་གི་བར་དུ་ལུ་ཏེ་ད་ཉོན་མོངས་པའི་དབང་གིས་སྦེ་བསགས་བཞག་པའི་གི་སྡིག་པའི་གི་ལས། ཡང་དག་བདག་གིས་བཅིངས། ལེགས་ཤོམ་སྦེ་ཡང་དག་པ། བདག་ཟེར་བ་ཅིན་ཕར་ཆགས་སྡང་མེད་དེ་ལུ་སླབ་པས། བདག་གིས་བཅིངས། ད་ང་གིས་ཚེ་རབས་འཁོར་བ་ཐོག་མ་མེད་པ་ཚེ་ད་ལྟ་གི་བར་དུ་བསགས་བཞག་པའི་གི་ད་ཉོན་མོངས་པའི་གི་སྒྲིབ་པ་ཟེར་ན་འདྲ་གང་ལྟར་སྡིག་པའི་གི་ལཱ་ཡོད་ཚད་ཐམས་ཅད་ད་ཕར་ལེགས་ཤོམ་སྦེ་ཆགས་བཏང་ནི་ཨིན་ཟེར། ད་ཆགས་བཏང་ནི་ཟེར་བའི་ཚོགས་ལུ་གང་ལྟར་མེདཔ་བཟོ་ནི་ཟེར་བའི་དོན་དག་ཨིན། ད་ཚེ་རབས་འཁོར་བ་ཐོག་མ་མེད་པ་ཚེ་ད་ལྟ་གི་བར་དུ་བསགས་བཞག་པའི་གི་སྡིག་པའི་གི་ལཱ་ཐམས་ཅད་ཏེ་ཕར་མེདཔ་བཟོ་ནི་ཨིན་གསུངས་མས། ཡང་དག་བདག་གིས། དེ་ལས་ད་ཨ་ནི་སྦེ་མེདཔ་བཟོ་ཞིནམ་ལས་ག་ཅི་འབད་ནི་སྨོ་ཟེར། སྡིག་པ་གཞན་ཡང་སླན་ཆད་མི་བགྱིད་དོ་ཟེར། དེ་ལས་དུས་དེ་ནས་བཟུང་སྟེ། དུས་དེ་རིང་ལས་བཟུང་སྟེ་སླན་ཆད་ཟེར་བ་དུས་དེ་ནས་བཟུང་སྟེ་ནམ་རྒྱུན་དུ་ང་བཅས་ཕྱིན་ཆད་ཟེར་བ་དང་དུས་དེ་ནས་བཟུང་སྟེ་ཟེར་བ་དང་སླན་ཆད་ཟེར་མི་འདི་ཚུ་དོན་དག་ཅོག་ར་གཅིག། སྡིག་པ་གཞན་ཡང་སླན་ཆད་མི་བགྱིད་དོ། ད་ཚེ་རབས་འཁོར་བ་ཐོག་མ་མེད་པ་ཚེ་ད་ལྟ་གི་བར་དུ་བསགས་བཞག་པའི་གི་སྡིག་པའི་གི་ལས་ཐམས་ཅད་ཕར་བསགས། ག་ཅི་ལོ་ཕར་བཤགས། མེདཔ་བཟོ། དེ་ལས་དུས་དེ་ནས་བཟུང་སྟེ་སྡིག་པ་གཞན་ག་ཅི་ར་ཡོད་དེ་གི་འབད་སོ་ཅི་རུང་དེ་རྩ་དང་པོ་ལས་ར་མི་འབད་གསུངས་མས། སྡིག་པ་གཞན་ཡང་སླན་ཆད་མི་བགྱིད་དོ་ཟེར། ད་ཨ་ནི་འབད་ནི་དེ་གིས་ད་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་དང་དེའི་སྲས་བྱང་ཆུབ་སེམས་དཔའ་དེ་ཚུ་གིས་ད་ང་གི་ལུས་འདི་དུས་དང་རྣམ་པ་ཀུན་ཏུ་བཞེས་ཏེ་གི་བཀའ་དྲིན་བསྐྱངས་གནང་། ང་ཁྱོད་ཀྱི་རྗེས་སུ་བཟུང་སྟེ་གི་སྦེ་བཀའ་དྲིན་བསྐྱངས་གནང་གསུངས་མས། ང་ཁྱོད་ཀྱི་ཚབ་ཀྱིས་ང་ཁྱོད་ཀྱི་རྗེས་སུ་བཟུང་དྲགས་བཟུང་ཅིག་འབད་བ་ཅིན་ཏེ་ང་ཁམས་གསུམ་འཁོར་བའི་གི་སྡུག་བསྔལ་ལས་ཡང་གྲོལ་དགོ་མིན་འདུག། དེ་གིས་མ་ཚད་པར་ང་གིས་སེམས་ཅན་འདི་ཚུ་ལུ་ཕན་པའི་གི་ལཱ་འབད་ཚུགས་ནི་ཨིན་པས། དེ་བཟུམ་སྦེ་ཚེ་རབས་འཁོར་བ་ཐོག་མ་མེད་པ་ནས་བསགས་བཞག་པའི་གི་ད་སྡིག་པའི་གི་ལས་ཐམས་ཅད་མེདཔ་བཟོ། དུས་དེ་ནས་བཟུང་སྟེ་སྡིག་པ་གི་གཞན་རྩ་དང་པོ་ལས་ར་ཏེ་མ་འབད་བར་དེ་སྦེ་སྡོད་ནི་ཨིན། དེ་འབདཝ་ལུ་བརྟེན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཏེ་ང་གི་ལུས་འདི་དུས་དང་རྣམ་པ་ཀུན་ཏུ་བཞེས་ཏེ་གི་སྦེ་བཀའ་དྲིན་བསྐྱངས་གནང་གསུངས་མས། ད་ཨ་ནི་རང་གི་ལུས་ངག་ཡིད་གསུམ་དང་བཅས་པ་ད་མཆོད་པ་ཕུལ་ཟེར་ན་ཡང་འདྲ། གཙོ་བོ་ད་ལྟོ་འབད་བ་འདི་རང་གི་ལུས་འདི་མཆོད་པ་ཕུལ་བའི་གི་སྐོར་འདི་མར་སྟོན་འོང་པས་ཟེར་ཞུ་ནི། ད་གསུམ་པ་འདི་གསུམ་པ་བློ་ཡིས་སྤྲུལ་པའི་མཆོད་པ་ཟེར། ད་བློ་ཡིས་སྤྲུལ་པའི་མཆོད་པ་དང་ཁ་ཙ་གི་བདག་པོས་ཡོངས་སུ་མ་བཟུང་བའི་གི་མཆོད་པ་གཉིས་ཀྱི་བར་ན་ལུ་དུམ་གྲ་ཅིག་ཁྱད་པར་བཟོ་དགོ་པས། ད་ཁ་ཙ་གི་འདི་ཡང་བདག་པོས་ཡོངས་སུ་མ་བཟུང་བའི་མཆོད་པ་ཟེར་ག་ལས་མཆོད་པ་དངོས་སུ་འདི་ཕུལ་ནི་མེད་དེ། དེ་འབདཝ་ད་ལུ་རང་གི་བློ་ཡིས་བླངས་ཞིནམ་ལས་ཏེ་མཆོད་པ་འདི་ཕུལཝ་མས། ད་བློ་ཡིས་བླངས་ཞིནམ་ལས་ཟེརཝ་ད་ལུ་བླང་བྱ་གི་མཆོད་པའི་གི་རྫས་ཅིག་ཡོདཔ་སྨོ་ལགས། ལྷ་ཀླུ་བཟུམ་སྦེ་འཇིག་རྟེན་མི་ནང་ཡོད་པའི་གི་ད་མཆོད་པར་འོས་པའི་གི་རྫས་འདི་ཕར་ལུ་རྡོག་རྡོག་རིལ་རིལ་སྦེ་ཡོདཔ་གཞིར་བཞག། ད་ཨ་ནི་འདི་རང་གིས་དངོས་སུ་སྦེ་ཕུལ་མ་ཚུགས་ཏེ་གི་འབད་སོ་ཅི་རུང་ད་ཨ་ནི་འདི་སེམས་ཀྱི་ཐོག་ལུ་སྦེ་བླངས་ཞིནམ་ལས་ཏེ་ཕུལ་མི་འདི་ལུ་ཏེ་བདག་པོས་ཡོངས་སུ་མ་བཟུང་བའི་མཆོད་པ་ཟེར། དེ་སྦེ་བདག་པོས་ཡོངས་སུ་མ་བཟུང་བློ་ཡིས་བླངས་ནས་ཕུལ་བའི་གི་མཆོད་པ་འདི་ཨ་ནི། ད་རེས་ཀྱི་བློ་ཡིས་སྤྲུལ་ནས་མཆོད་པ་ཟེར་ག་ལས་ཏེ་ཨིན་ཅི་མིན་ཅི་མཆོད་པ་གི་རྫས་ཕར་ཁ་ཐུག་ལུ་རྡོག་རྡོག་རིལ་རིལ་ཅིག་ག་ཅི་ཡང་མི་དགོ། འཇིག་རྟེན་འཛམ་བུ་གླིང་ནང་འདི་འབད་སོ་ཅི་རུང་ཡང་འདྲ། ལྷ་ཡི་ཞིང་ཁམས་ནང་འདི་འབད་སོ་ཅི་རུང་ཀླུའི་ཞིང་ཁམས་ནང་ལུ་ཨིན་ཟེར། ད་ཨ་ནི་བཟུམ་གྱི་མཆོད་པ་ཕུལ་བའི་གི་རྫས་རྡོག་རྡོག་རིལ་རིལ་ཅིག་ག་ནི་ཡང་མི་དགོ། ཨིན་རུང་རང་གི་རྣམ་རྟོག་གིས་བཟོ་ཞིནམ་ལས་མཆོད་པའི་གི་རྫས་ལེགས་ཤོམ་ཅིག་རང་གི་རྣམ་རྟོག་གིས་བཟོ་ཞིནམ་ལས་ཕུལ་བའི་གི་མཆོད་པ་འདི་ལུ་བློ་ཡིས་སྤྲུལ་པའི་མཆོད་པ་ཟེར། ད་ཨ་ནི་འབདཝ་ད་ལུ་ཁ་ཙ་གི་བདག་པོས་ཡོངས་སུ་མ་བཟུང་བློ་ཡིས་བླངས་ནས་ཕུལ་བའི་གི་མཆོད་པ་དང་ད་རེས་བློ་ཡིས་སྤྲུལ་ནས་ཕུལ་བའི་གི་མཆོད་པ་གཉིས་ཀྱི་བར་ན་ལུ་ཁྱད་པར་ཡོད། བློ་ཡིས་བླངས་ནས་ཕུལ་བའི་མཆོད་པ་འདི་ཏེ་ཕར་ས་ཆ་ག་ཏེ་ཅིག་ཁར་ལུ་རྡོག་རྡོག་རིལ་རིལ་སྦེ་ཡོདཔ་གཞིར་བཞག། དེ་འབདཝ་ད་རང་གིས་དངོས་སུ་སྦེ་ཕུལ་མ་ཚུགས་ཏེ་འབད་སོ་ཅི་རུང་ཏེ་ཕར་ལས་རང་གི་སེམས་ཀྱིས་བླངས་ཞིནམ་ལས་ཕུལ་ནི་འདི་ཨིན། ད་རེས་ཀྱི་བློ་ཡིས་སྤྲུལ་ནས་མཆོད་པ་ཟེར་ག་ལས་ད་ ད་རྡོག་རྡོག་རིལ་རིལ་མེད་དེ་གི་འབད་སོ་ཅི་རུང་རང་གི་རྣམ་རྟོག་གིས་འདྲ་མི་འདྲ་ལེགས་ཤོམ་སྦེ་བཟོ་ཞིནམ་ལས་ཕུལ་བའི་གི་མཆོད་པ་དེ་ལུ་ཏེ་བློ་ཡིས་སྤྲུལ་ནས་མཆོད་པ་ཟེར་སླབ་ཨིན། ད་ཨ་ནི་འབདཝ་ད་ལུ་བློ་ཡིས་བླངས་ནས་ཕུལ་བའི་མཆོད་པ་དང་བློ་ཡིས་སྤྲུལ་ནས་ཕུལ་བའི་གི་མཆོད་པ་གཉིས་ལུ་ཁྱད་པར་ཡོད། ད་ཨ་ནི་བློ་ཡིས་སྤྲུལ་པའི་ཕུལ་བའི་གི་མཆོད་པ་དེ་ལུ་ཡང་ད་དོན་ཚན་རྣམ་པ་བརྒྱད་12འདུག་པ་ན། དོན་ཚན་རྣམ་པ་12ཡོད་ས་ལས་དང་པོ་ཏེ་ད་སྐུ་ཁྲུས་གསོལ་བའི་གི་མཆོད་པ་དེ་ཨིན་པས་ལགས། ཁྲུས་ཀྱི་ཁང་པ་ཤིན་ཏུ་དྲི་ཞིམ་པ། ཤེལ་གྱི་ས་གཞི་སྲ་ཞིང་འཚེར་བ་ལྟར། རིན་ཆེན་འབར་བའི་ཀ་བ་ཡིད་འོང་ལྡན། མུ་ཏིག་འོད་ཆགས་བླ་རེ་བྲེས་པ་དེར། དེ་བཞིན་གཤེགས་དང་དེ་ཡི་སྲས་རྣམས་ལ། རིན་ཆེན་བུམ་པ་མང་པོ་སྤོས་ཀྱི་ཆུ། ཡིད་འོང་ལེགས་པར་བཀང་བ་གླུ་དང་ནི། རོལ་མོར་བཅས་པ་དུ་མས་སྐུ་ཁྲུས་གསོལ། ཟེར་ད། ད་ཨ་ནི་དེ་ཚུ་ག་ར་རང་གི་བློ་གིས་བཟོ་ཞིནམ་ལས་ཕུལ་ནི་གི་མཆོད་པ་དེ་ཨིན་ལགས། ད་དངོས་སུ་སྦེ་ཕུལ་མ་ཚུགས་པའི་སྒང་ལས་ད་རང་གི་བློ་ཡིས་བཟོ་སྟེ་གི་སྦེ་ཕུལ་ནི་དེ་ཨིན། དང་པ་དེ་ར་ད་ཁྲུས་ཀྱི་ཁང་པ་ཟེར་ད། ད་ཁྲུས་ཀྱི་ཁང་པ་ཨིང་སྐད་ནང་འབད་བ་ཅིན་བཱཐ་རུམ་ཟེར་མི་དེ་ར་ཨིན་ལགས། ད་ང་བཅས་སྐུ་ཁྲུས་གནང་ས་གི་ཁྱིམ་དེ་ལུ་སླབ་ཨིན་ཁྲུས་ཀྱི་ཁང་པ་ཟེར། ད་ཨ་ནི་ཁྲུས་ཀྱི་ཁང་པ་དེ་རང་གི་རྣམ་རྟོག་གིས་ཕར་སྤྲུལ་འོངམ་ད་ལུ་གནམ་མེད་ས་མེད་ཀྱི་འཇའ་ཆི་ཆི་སྤྲུལ་དགོ་པས་ལགས། ད་ང་བཅས་ར་གི་གཟུགས་འཁྱུ་ས་གི་ས་གོ་བཟུམ་མེན་པར་གྲིམ་ཧུ་ཧུ་སྦེ་མེན་པར་ཁམས་ལོག་སི་སི་སྦེ་མེན་པར་འབད་ཞིནམ་ལས་ད་ཁྲུས་ཀྱི་ཁང་པ་དེ་ད་རང་གི་རྣམ་རྟོག་གིས་ག་དེམ་ཅིག་འཇའ་ཆི་ཆི་ག་དེམ་ཅིག་མཛེས་ཏོག་ཏོ་ག་དེམ་ཅིག་ཧིང་སངས་ས་སྦེ་ཅིག་སྤྲུལ་ཞིནམ་ལས་ཡར་ཕུལ་དགོ་ཟེར་ཞུ་ནི་ལགས། ད་ཁྲུས་ཀྱི་ཁང་པ་ཤིན་ཏུ་དྲི་ཞིམ་པ། ད་ཨ་ནི་ཁྲུས་ཀྱི་ཁང་པ་དེ་ཏེ་ད་ཤིན་ཏུ་དྲི་ཞིམ་པ་ཟེར་ག་ལས་དཔེར་ན་ཙན་དན་དང་ག་བུར་ལ་སོགས་པའི་གི་དྲི་མ་ཞིམ་ཏོང་ཏོ་ཡོད་མི་ཁྲུས་ཀྱི་ཁང་པ་ཅིག་བཟོ། དེ་བཟུམ་སྦེ་ཤེལ་གྱི་ས་གཞི་སྲ་ཞིང་འཚེར་བ་ལྟར་ཟེར་ག་ལས་ཏེ་མ་ཁྲུས་ཀྱི་ཁང་པ་གི་ཁྲུས་གཞོང་དེ་ཚུ་གི་འོག་ལུ་ཏེ་མ་ས་གཞི་ཡོདཔ་སྨོ་ལགས། ད་ང་བཅས་ར་གི་དཔེར་ན་ནི་ཁྲུས་ཀྱི་ཁང་པ་བཟོ་བའི་སྐབས་སུ་ད་གཟུགས་འཁྱུ་ནི་གི་ཁྱིམ་དེ་བཟོ་བའི་སྐབས་སུ་ཏེ་དང་པ་ར་མར་ལུ་ཏེ་རྨང་གཞི་དེ་བཏིང་འོངམ་ད་ལུ་མར་བེསི་མེནཊ་ཟེར་མི་མར་དེ་བཏིང་འོངམ་ད་ལུ་ད་ཤེལ་གྱི་ས་གཞི་སྲ་ཞིང་འཚེར་བ་ལྟར་ཟེར་ག་ལས་ད་མར་གྱི་ས་གཞི་དེ་ང་བཅས་ར་གི་རྡོ་དང་ས་མེན་པར་འབད་ཞིནམ་ལས་ནོར་བུ་རིན་པོ་ཆེ་ཤེལ་ལས་གྲུབ་པའི་གི་ས་གཞི་དེ་མར་འོག་ལུ་བཏིང་། ད་སྲ་ཞིང་འཚེར་བ་ཟེར་ན་འོད་འཚེར་བ། ད་གནམ་མེད་ས་མེད་གསལ་ཏོག་ཏོ་ཧིང་སངས་ས་དེ་ལས་འོད་འཚེར་བ་མར་འོད་འབར་ཞིནམ་ལས་འོད་ཆེམ་ཆེམ་སྦེ་མར་བེསི་མེནཊ་དེ་བཏིང་རྨང་གཞི་དེ་བཏིང་། ལྟར་ཟེར་ག་ལས་བའོ་ས་ཏ་ཏ་ར་ལྟར་ཨིན། ལ་ཏ་ཏ་ཏ་ར་ལྟར་མེན། བའོ་ས་ཏ་ཏ་ཏ་ར་ལྟར། བའོ་ས་ཏ་ཏ་ར་ལྟར་ཟེར་མི་དེ་ཁོད་སྙོམས་པ་ཟེར་བའི་གི་དོན་དག་ཨིན། ད་ལ་ལུ་ཅིག་གིས་སྤྱོད་འཇུག་གི་འགྲེལ་པ་དེ་ཚུ་ནང་ལས་ཕར་ལ་ཏ་ཏ་ཏ་ར་ལྟར་ཟེར་མི་ཐོན་ནི་འདུག། ད་ངོ་མ་འབད་བ་ཅིན་བའོ་ས་ཏ་ཏ་ཏ་ར་ལྟར། ད་ང་བཅས་ད་ཤེལ་གྱི་ས་གཞི་དེ་ཚུ་མར་བེསི་མེནཊ་དེ་བཏིང་འོངམ་ད་ལུ་ཨ་ནི་སྦེ་མཐོ་དམན་སྦེ་མེན་པར་འབད་ཞིནམ་ལས་ཙོག་ཙོག་སྦེ་མེན་པར་འབད་ཞིནམ་ལས་ཁོད་སྙོམས་པ་ང་བཅས་ར་གི་ལག་མཐིལ་བཟུམ་སྦེ་ཏེ་གནམ་མེད་ས་མེད་ཀྱི་ཕར་ག་ཅི་སྨོ་ཐང་ཁོད་སྙོམས་ཏོག་ཏོ་སྦེ་ད་ཨ་ནི་སྦེ་འབད་དགོ་གསུངས་མས། ཤེལ་གྱི་ས་གཞི་སྲ་ཞིང་འཚེར་བ་ལྟར། དེ་ལས་རིན་ཆེན་འབར་བའི་ཀ་བ་ཡིད་འོང་། ད་མར་བེསི་མེནཊ་དེ་ལེགས་ཤོམ་སྦེ་ཁོད་སྙོམས་པོ་སྦེ་བཟོ་ཚར་བའི་གི་ཤུལ་ལས་དེ་ལས་ག་ཅི་འབད་དགོ་སྨོ། དེ་ལས་ད་ཁྱིམ་བཟོ་དགོ་པ། ཁྱིམ་བཟོ་ད་ལུ་ཀ་བ་དགོ་པ་དེ་སྨོ་ཤིག། དེ་ལས་རིན་ཆེན་འབར་བའི་ཀ་བ་ཡིད་འོང་ལྡན་ཟེར། དེ་ལས་ཟུར་བཞི་ཆ་ལས་ཏེ་ཀ་བ་དེ་ཡར་ལྷོང་ནི་ཨིན་པས། ད་ཨ་ནི་ཀ་བ་དེ་ཤིང་དང་རྡོ་ཟངས་ལྕགས་ལ་སོགས་པའི་ཀ་བ་མེན་པར་གསེར། དེ་བཟུམ་སྦེ་གི་དངུལ། བཻ་ཌཱུརྱ་ལ་སོགས་པའི་གི་རིན་པོ་ཆེ་ལས་གྲུབ་པའི་གི་ཀ་བ་ཡིད་དུ་འོང་བ་མཛེས་ཤིང་ཡིད་དུ་འོང་བ་དང་ལྡན་པ་ད་ཨ་ནི་བཞི་དེ་སྦེ་ཟུར་ཁ་ལས་ཡར་ཏེ་ཡར་ལྷོང་། ད་ཨ་ནི་སྦེ་སེམས་ཀྱིས་སྤྲུལ་ཏེ་གི་སྦེ། དེ་ལས་མུ་ཏིག་འོད་ཆགས་བླ་རེ་བྲེས་པ་དེར་ཟེར་ག་ལས་ཏེ་ད་ཡར་བཟོ་ཞིནམ་ལས་ཏེ་ཡར་ཐོག་ཁ་ལུ་ཏེ་ད་ཐོག་བཀབ་དགོ། ཆརཔ་མ་རྐྱབ་ནི་ཉིམ་མི་ཕོག་ནི་གི་དོན་ལུ་ད་ཐོག་བཀབ་འོངམ་ད་ལུ་དེ་ལས་ཐོག་ད་བླ་རེ་ད་བླ་རེ་དེ་མར་ཐོག་བཀབ་འོངམ་ད་ལུ་དེ་ལུ་ཡང་ཏེ་ད་ང་བཅས་བཟུམ་གྱི་ག་ཅི་སྨོ་གོ་ལ་རེ་ཏེ་ད་ཚུ་གིས་མེན་པར་འབད་ཞིནམ་ལས་ད་ཕར་ནོར་བུ་རིན་པོ་ཆེ་ལས་གྲུབ་པའི་གི་ཏེ་ནི་དཔེར་ན་ན་མུ་ཏིག་གི་དེ་ཚུ་གི་ད་ཨ་ནི་སྦེ་དྲ་བ་དྲ་ཕྱེད་ཨ་ནི་སྦེ་བཟོ་ཞིནམ་ལས་ཏེ་ད་བླ་རེ་དེ་བཏིང་། ཏེ་ཡར་གྱི་ཐོག་ཁ་ལུ་ཐོག་དེ་བཀབ་སྦེ་ཏེ་དེ་སྦེ་འབད་དགོ་གསུངས་མས། མུ་ཏིག་འོད་ཆགས་བླ་རེ་བྲེས་པ་དེར། ཏེ་བྲེས་པ་དེར་ཨ་ནི་བཟུམ་གྱི་ཏེ་ཁྲུས་ཀྱི་ཁང་པ་གི་དེ་ནང་ལུ་གསུངས་མས། དེར་ཟེར་བ་ཅིན་ད་ཨ་ནི་བཟུམ་གྱི་གཟུགས་འཁྱུ་ས་གི་ཏེ་ཁྱིམ་གྱི་ནང་ན་ལུ་གསུངས་མས། དེར་ཟེར་བ་ཅིན་དེ་ལས་ག་ཅི་འབད་ནི་སྨོ། ད་ཁང་པ་དེ་བཟོ་ཚར་ཞིནམ་ལས་ཁྱིམ་དེ་བཟོ་ཚར་བའི་གི་ཤུལ་ལས་ག་ཅི་འབད་ནི་སྨོ། དེ་ལས་དེ་བཞིན་གཤེགས་པ་དེ་ཚུ་སྤྱན་དྲང་དགོ་པ་སྨོ། ད་དེ་བཞིན་གཤེགས་དང་དེ་ཡི་སྲས་རྣམས་ལ། དེ་བཞིན་གཤེགས་པ་དང་ཏེ་སངས་རྒྱས་བཅོམ་ལྡན་འདས་དེ་ཚུ་མར་སྤྱན་དྲངས། སྤྱན་དྲངས་པའི་གི་ཤུལ་ལས་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་སྐུ་གཟུགས་ལུ་ཡོད་པའི་གི་ད་ན་བཟའ་རྙིང་པ་དེ་ཏེ་མར་ལེན། དེ་ལས་ན་བཟའ་གསརཔ་ཏེ་ང་བཅས་ར་འཇམ་ཆུག་ཆུག་ད་སྐུ་ཁྲུས་གསོལ་བའི་སྐབས་སུ་གྱོན་ནི་གི་བསྣམས་ནི་གི་ཨ་ནི་རས་འཇམ་ཏོང་ཏོ་དེ་ཚུ་ཡར་ཕུལ། ད་ ཏེ་ཨ་ནི་ཕུལ་ཞིནམ་ལས་དེ་ལས་ག་ཅི་འབད་ནི་སྨོ་ཟེརཝ་ད་ལུ་དེ་བཞིན་གཤེགས་དང་དེ་ཡི་སྲས་རྣམས་ལ། རིན་ཆེན་བུམ་པ་མང་པོ་སྤོས་ཀྱི་ཆུ་ཟེར། དེ་ལས་དེ་བཞིན་གཤེགས་པ་སངས་རྒྱས་བཅོམ་ལྡན་འདས་དང་དེའི་སྲས་བྱང་ཆུབ་སེམས་དཔའ་དེ་ཚུ་ལུ་ཏེ་རིན་པོ་ཆེ་ལས་གྲུབ་པའི་གི་བུམ་པ་ལེ་ཤ་ཅིག་གསུངསམ་མས། རིན་ཆེན་བུམ་པ་མང་པོ་ཟེར། ད་ནོར་བུ་རིན་པོ་ཆེ་ལས་གྲུབ་པའི་གི་བུམ་པ་མང་པོ་ཟེར་བ་ཅིན་ལེ་ཤ་ཅིག། སྤོས་ཀྱི་ཆུ་ཟེར། ད་ཨ་ནཱ་ལུ་ནང་ན་གི་བུམ་པ་གི་ནང་ན་ལུ་ཆུ་འདི་ཚུ་ཡང་ད་ང་བཅས་ཀྱི་ཆུ་བཟུམ་སྦེ་མེན་པར་ཁམས་ལོག་སི་སི་མེན་པར་འབད་ཞིནམ་ལས་ད་ཨ་ནཱ་ལུ་ཙན་དན་དང་ག་བུར་དང་དྲི་བཟང་ལ་སོགས་པའི་གི་ད་ཆུ་གནམ་མེད་ས་མེད་ཀྱི་ལེགས་ཤོམ་གཙང་ཏོག་ཏོ། ཁ་ཙ་ཞུ་དོ་བཟུམ་སྦེ་ཆུ་མོ་ཡན་ལག་བརྒྱད་ལྡན། ད་ཨ་ནི་བཟུམ་གྱི་ནང་ན་ལུ་མེ་ཏོག་བླུགས། ད་ཨ་ནི་སྦེ་འབད་ཞིནམ་ལས་གསུངསམ་མས། མང་པོ་སྤོས་ཀྱི་ཆུ། ཡིད་འོང་ལེགས་པར་བཀང་བ་ཟེར། ད་ཡིད་དུ་འོང་བ་གི་ལེགས་ཤོམ་སྦེ་ཏེ་ཕར་བུམ་པ་གི་ཆུ་འདི་བཀང་ཞིནམ་ལས་གསུངསམ་མས། དེ་ལས་གླུ་དང་ནི་རོལ་མོ་བཅས་པ། གདོད་མའི་སྐུ་ཁྲུས་གསོལ། དེ་ག་ལས་དེ་ལས་མཆོད་པའི་གི་ལྷ་མོ། ད་ང་བཅས་བཟུམ་མེན་པར་འབད་ཞིནམ་ལས་མཆོད་པའི་ལྷ་མོ་བརྒྱད་ཟེར་བ་སྨོ། མེ་ཏོག་མ་བདུག་སྤོས་མ་མར་མེ་མ་དྲི་ཆབ་མ་ལ་སོགས་པའི་གི་ཏེ་ད་མཆོད་པའི་ལྷ་མོ་བརྒྱད་འདི་ཚུ་གི་ཕྱག་ལུ་དེ་ལས་ནོར་བུ་རིན་པོ་ཆེ་ལས་གྲུབ་པའི་གི་བུམ་པ། ཨ་ནི་བུམ་པ་གི་ནང་ན་ལུ་ཏེ་ད་གཙང་ཞིང་ཡིད་དུ་འོང་བའི་གི་ཆུ་ལེགས་ཤོམ་སྦེ་བཀང་། ཏེ་ཨ་ནི་གི་འབད་ཞིནམ་ལས་དེ་ལས་མཆོད་པའི་ལྷ་མོ་འདི་ཚུ་གིས་ཞབས་ཁྲ་འཐེན། གླུ་དང་ནི་ཟེར་བསྟོད་པའི་དབྱངས་ཀྱིས་མཆོད་པ་འདི་ཚུ་ཕུལ། དེ་ལས་རོལ་མོ་བཅས་པ་ཟེར། རོལ་མོ་ཟེར་བ་ཅིན་ང་བཅས་ར་སྙན་ཆ་གི་རིགས་འདི་ལུ་སླབ་ཨིན། ཏེ་ཨ་ནི་སྙན་ཆ་དང་བཅས་པའི་གི་ཐོག་ལས་སྦེ་དེ་ལས་ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་སྐུ་ཁྲུས་གསོལ་དགོ་གསུངསམ་མས། རོལ་མོ་བཅས་པ་གདོད་མའི་སྐུ་ཁྲུས་གསོལ་ཟེར། ད་ལྟ་ང་བཅས་ཆོ་ག་འདི་ཚུ་བཏང་འོང་པའི་སྐབས་སུ་ལུ་ཏེ་ད་ཆོ་ག་བཏང་ཤེས་མི་འདི་ཚུ་གིས་འདི་མཁྱེན་དོ་འོང་། ཨ་ནི་ཇི་ལྟར་བརྩམས་པ་ཙམ་གྱིས་ནི། ལྷ་རྣམས་ཀྱིས་ནི་ཁྲུས་གསོལ་ལྟར། ལྷ་ཡི་ཆུ་ནི་དག་པ་དེ་བཞིན་བདག་གིས་སྐུ་ཁྲུས་གསོལ་ཟེར། དེ་ལས་ཨ་ནི་སྐབས་སུ་ལུ་དུང་དང་བྱ་གླིང་དེ་ལས་ད་བུམ་པ་གི་ཆུ་ཐོགས་ཞིནམ་ལས་ཨ་ནི་སྦེ་ཁྲུས་གསོལ་འབད་ནི་ཡོདཔ་སྨོ་ལགས། ད་ཨ་ནི་འདི་ཚུ་ད་ལྟོ་ནཱ་སྤྱོད་འཇུག་གི་གཞུང་ནང་ལུ་ཐོན་མི་གི་ཏེ་གཞིར་བཞག་ཨིན། ད་ཨ་ནི་འབད་ནི་དེ་གིས་ཏེ་ང་བཅས་ར་གིས་ད་འདི་ཚུ་བློ་ཡིས་སྤྲུལ་ཞིནམ་ལས་མཆོད་པ་ཕུལཝ་ཨིན། ད་ཨ་ནི་བློ་ཡིས་སྤྲུལ་འོངམ་ད་ལུ་ཏེ་ད་རང་གིས་ག་དེམ་ཅིག་ལེགས་ཤོམ་སྤྲུལ་ཚུགས་ཚུགས་ཅིག་སྤྲུལ། ཏེ་ག་དེམ་ཅིག་གཙང་ཏོག་ཏོ་ཅིག་འབད་ཚུགས་ཚུགས་ཅིག་འབད་ཞིནམ་ལས་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་ཏེ་སྐུ་ཁྲུས་ཕུལ་ཞིནམ་ལས་ཏེ་མཆོད་པ་ཕུལ་དགོ་གསུངསམ་མས། ད་ཨ་ནེམ་ཅིག་གིས་སྐུ་ཁྲུས་གསོལ་བའི་གི་མཆོད་པ་འདི་ཨིན། དེ་ལས་གཉིས་པ་ད་ཕྱི་དོར་གྱི་མཆོད་པ། ད་ཕྱི་དོར་ཟེར་གང་ལས་ད་སྐུ་ཁྲུས་གསོལ་གནང་སྐུ་ཁྲུས་གནང་ཚར་བའི་གི་ཤུལ་ལས་ཏེ་ང་བཅས་ར་གི་ད་དཔེར་ན་ནི་ང་བཅས་གཟུགས་འཚབ་ཚར་བའི་གི་ཤུལ་ལས་ཏེ་ང་བཅས་ར་གི་གཟུགས་ཁ་ལུ་ཆུ་འདི་ཚུ་འོང་ནི་ཡོདཔ་སྨོ། ཏེ་ཨ་ནི་ཆུ་འདི་ཚུ་ཏེ་ང་བཅས་ཀྱི་ད་ཨ་ཅོ་ཏོ་ར་གི་ད་ཊ་ཝལ་ཟེར་འོང་མས། ད་ཨ་ནི་འདི་ཚུ་གིས་ཕྱགས་ནི་ཡོདཔ་སྨོ་ལགས། ཨ་ནི་བཟུམ་སྦེ་ར་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་སྐུ་ཁྲུས་གནང་ཚར་བའི་གི་ཤུལ་ལས་ད་ཁོང་གི་སྐུ་གཟུགས་ལས་ཡར་ཏེ་ད་ཆུ་ཨ་ཙི་རེ་ཡོད་མི་འདི་ཚུ་ཏེ་ཕར་ཕྱི་དོར་གནང་དགོ་གསུངསམ་མས། ཏེ་ཨ་ནཱ་དེ་དག་སྐུ་ལ་མཚུངས་པ་མེད་པའི་གོས། གཙང་ལ་དྲི་རབ་བསྒོས་པས་སྐུ་ཕྱིའོ་ཟེར། ད་སྐུ་ཕྱི་ཟེར་མི་འདི་ཏེ་སྐུ་གཟུགས་འདི་ཚུ་ཕར་ཕྱི་དར་བཏང་ནི་ཨིན་གསུངས། བཏང་དགོ་གསུངསམ་མས། ད་ཨ་ནི་ཕྱི་དར་བཏངམ་ད་ལུ་ཡང་ཏེ་རས་འདི་ཏེ་ག་ཅི་དགོ་ཟེརཝ་ད་ལུ་ཨ་ནཱ་མཚུངས་པ་མེད་པའི་གོས་ཟེར་ན། དེ་དག་སྐུ་ལ་མཚུངས་པ་མེད་པའི་གོས་ཟེར། དེ་དག་སྐུ་ལ་ཟེར་བ་ཅིན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་སྐུ་ལུ་གསུངསམ་མས། མཚུངས་པ་མེད་པའི་གོས་ཟེར་བ་མཚུངས་པ་མེད་པ་ཟེར་བ་ཅིན་རིན་ཐང་དང་བྲལ་བའི་གི་རིན་ཐང་མཚུངས་པ་མེད་པའི་གི་གོ་ལ། རིན་ཐང་དང་བྲལ་བའི་གི་གོས་རས། ཏེ་ཨ་ནི་ལེགས་ཤོམ་ཅིག་དགོ་པས། ད་དཔེར་ན་ནི་ད་རེས་ནངས་པ་ནཱ་རྒྱ་གར་ནང་ལས་འབད་བ་ཅིན་པ་ཤི་མི་ན་ཟེར་ཀ་ཤི་མི་ན་ལ་སོགས་པའི་གི་རས་འདི་ཏེ་གནམ་མེད་ས་མེད་ཀྱི་སྲབ་ཁྲོལ་ཁྲོལ་གནམ་མེད་ས་མེད་ཀྱི་འཇམ་ཆུ་ཆུ་དེ་ལས་ད་གོང་ཚད་འབད་དེ་འབད་ས་ཅིག་རུང་འབུམ་འབུམ་འབད་དེ་སྦེ་སླབ་ནི་ཡོད། ད་ཨ་ནི་བཟུམ་གྱི་རས་འདི་ཚུ་ཏེ་རང་གི་སེམས་ཀྱིས་སྤྲུལ་ཞིནམ་ལས་ཏེ་གཙང་ལ་དྲི་རབ་བསྒོས་པས་སྐུ་ཕྱིའོ། ད་རུང་ཨ་ནི་བཟུམ་གྱི་རས་འདི་ཚུ་ཡང་གཙང་ཏོག་ཏོ་ཕར་དྲིམ་ཧུ་ཧུ་སྦེ་མེན་པར་འབད་ཞིནམ་ལས་གནམ་མེད་ས་མེད་ཀྱི་གཙང་ཞིང་ཡིད་དུ་འོང་བ། ད་དྲི་རབ་ཟེར་བ་ཅིན་དེ་ལས་དྲི་མ་ཞིམ་ཏོག་ཏོ་གིས་བསྒོས་པའི་ཨ་ནི་བཟུམ་ཡོད་མི་འདི་ཚུ་གིས་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་སྐུ་གཟུགས་འདི་ཕར་ཕྱི་དགོ་གསུངསམ་མས། འོ་ད་ཨ་ནི་འདི་གིས་ཏེ་ད་ཕྱི་དོར་གྱི་མཆོད་པ་ཨིན། དེ་ལས་ཏེ་ན་བཟའ་ཕུལ་བའི་གི་མཆོད་པ། དེ་ལས་ན་བཟའ་ཕུལ་དགོ་པ་སྨོ། ཏེ་ང་བཅས་ར་འབད་དེ་འབད་ས་ཅིག་རུང་ཡང་ཏེ་གཟུགས་འཁྱུ། དེ་ལས་གཟུགས་ཁ་གི་ཆུ་འདི་ཚུ་ལེགས་ཤོམ་སྦེ་ཕྱི་དར་བཏང་། དེ་ལས་ང་བཅས་ར་ཏེ་ད་གོ་ལ་སོགས་སྦེ་ཨ་ནི་སྦེ་འབད་ནི་ཡོདཔ་སྨོ། ཏེ་ད་དེ་བཟུམ་སྦེ་ཏེ་ད་སངས་རྒྱས་བཅོམ་ལྡན་འདས་འདི་ཚུ་ལུ་ཡང་ད་ཨ་ནི་བཟུམ་སྦེ་རིམ་པ་བཞིན་དུ་ཨིན། དེ་ལས་ན་བཟའ་ཕུལ་ནི་ཨིན། དེ་ནས་དེ་ལ་ཁ་དོག་ལེགས་བསྒྱུར་བའི། ན་བཟའ་ཤིན་ཏུ་དྲི་ཞིམ་དམ་པ་འབུལ། གོས་བཟང་སྲབ་ལ་འཇམ་པ་སྣ་ཚོགས་དང་ཟེར་མི་འདི་གིས་ད་གོ་ལ་ན་བཟའ་ཕུལ་བའི་གི་མཆོད་པའི་གི་སྐོར་འདི་ཨིན། དེ་ལས་ད་དེ་ནས་ཟེར་བ་ཅིན་ད་དེ་ལས་ཟེརཝ་མས། ད་སྐུ་གཟུགས་འདི་ཕྱི་ཚར་བའི་གི་ཤུལ་ལས་དེ་ལས་ག་ཅི་འབད་ནི་སྨོ་ཟེར་བ་ཅིན་དེ་ལ་ཟེར། དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་གསུངསམ་མས། ཁ་དོག་ལེགས་བསྒྱུར་བའི་ཟེར་ག་ལས་ད་ཁ་དོག་ཚོན་ཁྲ་ད་གནམ་མེད་ས་མེད་ཀྱི་ཕར་ལེགས་ཤོམ་སྦེ་ཡོད་མི་གི་ན་བཟའ། ཤིན་ཏུ་དྲི་ཞིམ་དམ་པ་འབུལ་ཟེར་ག་ལས་ཨ་ནི་ན་བཟའ་ཤིན་ཏུ་དྲི་ཞིམ་དམ་པ་འབུལ་ཟེར་མི་ཚིག་དེ་གིས་ད་ལྟ་ང་བཅས་ན་བཟའ་གི་མཆོད་པ་ཕུལ་ས་གི་ཡུལ་འདི་ལུ་ཡང་ད་རབ་བྱུང་དང་ཁྱིམ་པ་རྟགས་ཅན་གྱི་སྔགས་འཆང་རྡོ་རྗེ་འཆང་ཟེར་ད་རིགས་གཉིས་ཡོདཔ་སྨོ། ད་དགེ་ཚུལ་སློང་གི་སྡོམ་པ་རབ་ཏུ་བྱུང་བའི་གི་ད་བླ་མ་དང་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་འབད་བ་ཅིན་ཏེ་ད་ཁ་དོག་ལེགས་བསྒྱུར་བའི་གི་ཁ་དོག་ད་དཔེར་ན་ནི་སྔོན་པོ་སྔོ་སྐྱ་དང་དམར་པོ་དམར་སྐྱ་དང་སེར་པོ་སེར་སྐྱ་ཨ་ནི་གསུམ་གྱི་ན་བཟའ་ཏེ་གནམ་མེད་ས་མེད་ཀྱི་ལེགས་ཤོམ་དྲིམ་ཞིམ་ཏོང་ཏོ་ཡོད་མི་ད་མཆོག་ཏུ་གྱུར་པ་འདི་ཚུ་ཕུལ་དགོ་གསུངསམ་མས། ཁ་དོག་ལེགས་བསྒྱུར་བའི་ན་བཟའ་ཤིན་ཏུ་དྲི་ཞིམ་དམ་པ་འབུལ་ཟེར་མི་དེ་གིས་ད་རབ་བྱུང་གི་རྟགས་འཆང་མི་འདི་ཚུ་ལུ་ཏེ་ད་ན་བཟའ་ཕུལ་དགོ་པའི་སྐོར་འདི་བསྟན་ནུག་པས། དེ་ལས་གོས་བཟང་སྲབ་ལ་འཇམ་པ་སྣ་ཚོགས་དང་ཟེར་མི་དེ་གིས་ག་ཅི་ལོ་ཁྱིམ་པའི་གི་རྟགས་ཅན་སྔགས་འཆང་རྡོ་རྗེ་འཆང་ད་ཨ་ནི་འདི་ཚུ་ལུ་ན་བཟའ་ཕུལ་དགོ་པའི་གི་སྐོར་འདི་བསྟན་ནུག་པས། ད་ཁོང་ཚུ་ལུ་འབད་བ་ཅིན་གོས་བཟང་སྲབ་ལ་འཇམ་པ་སྣ་ཚོགས་དང་ཟེར་ག་ལས་ད་གོས་བཟང་དྲགས་ད་ང་བཅས་གོ་ལ་གི་རིགས་གནམ་མེད་ས་མེད་རྒྱུ་ཆ་ལེགས་ཤོམ་གོས་བཟང་དྲགས། སྲབ་ལ་ཟེར་བ་ཅིན་གནམ་མེད་ས་མེད་འཇམ་ག་ཅི་སྨོ་སྲབ་ཁོལ་ཁོལ་ཟེར་བ་ལས་ཨིང་སྐད་ནང་འབད་བ་ཅིན་ཐིན་ཟེར་མི་འདི་སྲབ་ལ། འཇམ་པ་ཟེར་བ་ཅིན་འཇམ་ཆུ་ཆུ། སོཕཊ། ཝེ་རི་སོཕཊ། ཨ་ནི་འཇམ་པ་སྣ་ཚོགས་དང་ཟེར་བ་ཅིན་ཁ་དོག་རྣམ་པ་སྣ་ཚོགས། ཏེ་རོགས་ཁྱིམ་པའི་རྟགས་ཅན་ཏེ་སྔགས་འཆང་འཛིན་མི་འདི་ཚུ་ལུ་འབད་བ་ཅིན་ཏེ་ད་གོ་ལ་ག་ཅི་ལོ་ན་བཟའ་གི་རིགས་ག་ཅི་ར་ཕུལ་བསྣམས་ཏེ་གི་འབད་སོ་ཅི་རུང་ཏེ་ཁྱད་མེད་པས། ཏེ་ང་བཅས་རབ་ཏུ་བྱུང་བའི་གི་དགེ་སློང་དཔེར་ན་ནི་ང་བཅས་ར་སྐྱབས་རྗེ་རྡོ་རྗེ་འཆང་བཟུམ་ད་ཨ་ནི་ཁོང་བཟུམ་འབད་བ་ཅིན་ཏེ་ད་སྐུ་གཟུགས་ལུ་ཡང་གོ་ལ་ཁ་དོག་འདྲ་མིན་སྣ་ཚོགས་ཅིག་དེ་སྦེ་བཞེས་མི་ཆོག། ད་ཏེ་ད་སྔགས་འཆང་རྡོ་རྗེ་འཆང་དཔེར་ན་ང་བཅས་འབྲུག་ལུ་འབད་བ་ཅིན་ཏེ་ད་མགར་ར་རིན་པོ་ཆེ་བཟུམ་དེ་བཟུམ་སྦེ་ཕར་སྒང་སྟེང་སྤྲུལ་སྐུ་བཟུམ་ཏེ་ད་དེ་བཟུམ་སྦེ་གི་པད་ཚལ་གླིང་སྤྲུལ་སྐུ་བཟུམ་ཏེ་ཁོང་ད་གསང་ཡུམ་བཞེས་མི་ད་ཨ་ནི་འདི་ཚུ་འབད་བ་ཅིན་ཏེ་རོགས་ཁྱིམ་པའི་གི་རྟགས་ཅན་ཨིན། ངོ་མ་འབད་བ་ཅིན་ད་ཁོང་ཚུ་ལུ་འབད་བ་ཅིན་ཏེ་ད་རོགས་གོ་ལ་ཁ་དོག་རྣམ་པ་སྣ་ཚོགས་ག་དེ་སྦེ་ཕུལ་རུང་བཏུབ་པས། ཨིན་དེ་གི་འབད་སོ་ཅི་རུང་ད་ད་རེས་ནངས་པ་ཏེ་ད་རོགས་གསང་ཡུམ་བཞེས་མི་གི་རིན་པོ་ཆེ་འདི་ཚུ་ཡང་ཏེ་ད་སྐུ་གཟུགས་ལུ་ད་ན་བཟའ་འདི་ཚུ་བསྣམས་པའི་སྐབས་སུ་ཏེ་རབ་ཏུ་བྱུང་བའི་གི་ཆ་ལུགས་སྦེ་ར་བཞུགསཔ་མས་པ། ཏེ་རབ་ཏུ་བྱུང་བའི་ཆ་ལུགས་སྦེ་བཞུགས་པའི་སྒང་ལས་ཏེ་ཁོང་འདི་ཚུ་ལུ་ཡང་ཏེ་གོ་ལ་ན་བཟའ་འདི་ཚུ་ཕུལ་བའི་སྐབས་སུ་ལུ་ཏེ་ཁོང་ཚུ་ག་དེ་བཞེསཔ་སྨོ་ད་ཨ་ནི་འདི་ཚུ་ཕུལ་བ་ཅིན་ལེགས་ཤོམ་ཡོད། ད་འདི་མ་ཡིན་པ་རོགས་སྔགས་འཆང་དཔེར་ན་མགར་ར་རིན་པོ་ཆེ་བཟུམ། མགར་ར་རིན་པོ་ཆེ་འབད་བ་ཅིན་རབ་ཏུ་བྱུང་བའི་གི་ཆ་ལུགས་མེན། རོགས་ཨ་ནི་ཁྱིམ་པའི་གི་རྟགས་ཅན་ཟེར་སླབ་པའི་ཨ་ནི་ལུ་ཏེ་ད་སྔགས་འཆང་གི་ཆ་ལུགས་ཨིན། ཏེ་ཁོང་བཟུམ་ལུ་འབད་བ་ཅིན་ཏེ་ད་གོ་ལ་ཁ་དོག་རྣམ་པ་སྣ་ཚོགས་ཀྱི་རིགས་ག་ཅི་ར་བཞེས་རུང་ཁྱད་མེད་པས། ད་ཨ་ནི་ཁོང་བཟུམ་ལུ་ཕུལ་ནི་ཡང་ན་གོས་བཟང་སྲབ་ལ་འཇམ་པ་སྣ་ཚོགས་དང་གོས་བཟང་དྲགས་དེ་ལས་སྲབ་ཁོལ་ཁོལ་འཇམ་ཆུ་ཆུ་ཁ་དོག་རྣམ་པ་སྣ་ཚོགས། ད་དཔེར་ན་ནི་ག་ཅི་སྨོ་རྗེ་བཙུན་འཇམ་པའི་དབྱངས་འཕགས་པ་སྤྱན་རས་གཟིགས་དེ་བཟུམ་སྦེ་རྗེ་བཙུན་སྒྲོལ་མ་དེ་བཟུམ་སྦེ་གི་ས་ཡི་སྙིང་པོ་སྒྲིབ་པ་རྣམ་སེལ་ཨ་ནི་ཁོང་འདི་ཚུ་ལུ་འབད་བ་ཅིན་ད་ཕྱག་ན་རྡོ་རྗེ་ཨ་ནི་འདི་ཚུ་ལུ་འབད་བ་ཅིན་ཏེ་ཁོང་ཁྱིམ་པའི་གི་རྟགས་ཅན་ཨིན། ཁོང་ཚུ་སྔགས་འཆང་བླ་མ་ཨིན། ཨ་ནི་འདི་ཚུ་ལུ་འབད་བ་ཅིན་ཏེ་ད་གོ་ལ་ཁ་དོག་རྣམ་པ་སྣ་ཚོགས་ག་དེ་སྦེ་ཕུལ་རུང་ཡང་ཁྱད་མེད་པས། ད་དཔེར་ན་སངས་རྒྱས་ཤཱཀྱ་ཐུབ་པ་བཟུམ་ཡ་འདི་དང་དེ་བཟུམ་སྦེ་ཤཱ་རིའི་བུ་དང་མོའུ་འགལ་གྱི་བུ་ཁོང་བཟུམ་འབད་བ་ཅིན་རབ་ཏུ་བྱུང་བའི་གི་ཆ་ལུགས་ཨིན། དགེ་སློང་ཨིན། ཨ་ནི་དགེ་སློང་འབདཝ་ལུ་བརྟེན་ཏེ་ད་ཁ་དོག་གསུམ་ལས་བརྒལ་ཐོབ་ཐང་མེད། སྔོན་པོ་སྔོ་སྐྱ་དང་སེར་པོ་སེར་སྐྱ་དམར་པོ་དམར་སྐྱ་ཟེར་ཨ་ནི་གསུམ་ལས་བརྒལ་ཐོབ་ཐང་མེད། ད་ཨ་ནི་གསུམ་གྱི་རྒྱུ་ཆ་ལེགས་ཤོམ་གྱི་རིགས་འདི་ད་ཕུལ་ནི་ཨིན་གསུངས། ད་ཨ་ནི་འབདཝ་ད་ལུ་ད་མཆོད་པ་དེ་སངས་རྒྱས་ཤཱཀྱ་ཐུབ་པ་ལུ་ཕུལ་དོ་བཟུམ་ཅིག་འབད་བ་ཅིན་ད་ན་བཟའ་གི་རིགས་ཕུལ་བའི་སྐབས་སུ་ཏེ་རང་གི་སེམས་ཀྱི་ནང་ན་ལས་ཡང་ད་རབ་ཏུ་བྱུང་བའི་གི་ཆ་ལུགས་ཀྱིས་ཏེ་ད་ན་བཟའ་གི་རིགས་ཕུལ་དགོ། དེ་ལས་ད་རྗེ་བཙུན་འཇམ་པའི་དབྱངས་དང་ཕྱག་ན་རྡོ་རྗེ་དང་སྤྱན་རས་གཟིགས་འདི་ཚུ་ལུ་མར་ཕུལ་འོང་བའི་སྐབས་སུ་ཏེ་ད་ཁ་དོག་རྣམ་པ་སྣ་ཚོགས་ལེགས་ཤོམ་གྱི་རིགས་ག་ཅི་ར་ཕུལ་རུང་ཏེ་དེ་སྦེ་བཏུབ་ཨིན་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ན་བཟའ་གི་མཆོད་པ་ཕུལ་བ་དེ་མཇུག་བསྡུཝ་ཨིན། དེ་ལས་ད་བཞི་པ་ཏེ་རྒྱན་ཆ་ཕུལ་བའི་གི་མཆོད་པ་དེ་ཨིན་པས། ད་རྒྱན་ཆ་གི་མཆོད་པ་དེ། རྒྱན་མཆོག་བརྒྱ་ཕྲག་དེ་དང་དེ་དག་གིས། འཕགས་པ་ཀུན་ཏུ་བཟང་དང་འཇམ་དབྱངས་དང་། འཇིག་རྟེན་དབང་ཕྱུག་སོགས་ལའང་བརྒྱན་པར་བགྱི་ཟེར། ད་རྒྱན་ཆ་དེ་ཕུལ་འོང་པས། ད་རྒྱན་ཆ་དེ་དཔེར་ན་ནི་ད་དབུ་རྒྱན། དེ་ལས་རྣ་རྒྱན། སྐེ་རྒྱན། དེ་ལས་ལག་གདུབ། དེ་ལས་རྐང་གདུབ་ཟེར་ད་ལེ་ཤ་ཅིག་ད་རྒྱན་ཆ་གི་རིགས་ལེ་ཤ་ཡོད་སྨོ་ལགས། དེ་ལས་ད་སོར་གདུབ་ཟེར། དེ་ལས་ཨ་ནཱ་ལུ་ལག་གདུབ་ཟེར། མར་རྐང་པ་ལུ་རྐང་གདུབ་ཟེར། ད་ཨ་ནཱ་ལུ་སྐེ་རྒྱན་ཟེར། དེ་ལས་ཨ་ནཱ་མགུལ་རྒྱན་ཟེར། ད་ཨ་ནི་བཟུམ་གྱི་ག་ཅི་མགུལ་རྒྱན་དབུ་རྒྱན་ཟེར་ལ་སོགས་པའི་གི་ད་རྒྱན་ཆ་རིགས་ལེ་ཤ་ཡོད་སྨོ་ལགས། ད་ཨ་ནི་ད་རབ་ཏུ་བྱུང་བའི་གི་ཆ་ལུགས་དཔེར་ན་སངས་རྒྱས་ཤཱཀྱ་ཐུབ་པ་བཟུམ་འབད་བ་ཅིན་ད་རྒྱན་ཆ་ཕུལ་མི་དགོ། ག་ཅི་སྦེ་ཟེར་ཞུ་བ་ཅིན་ཁོང་ཚུ་རྒྱན་ཆ་དེ་བསྣམ་དུ་མི་རུང་བ་ཨིན། དཔེར་ན་ང་བཅས་ར་འབྲུག་ལུ་འབད་བ་ཅིན་ཏེ་ད་སྐྱབས་རྗེ་རྡོ་རྗེ་འཆང་ད་རྗེ་མཁན་པོ་ད་ཁོང་བཟུམ་འབད་བ་ཅིན་ཏེ་ཨ་ནི་བཟུམ་གྱི་ད་དབུ་རྒྱན་དང་དེ་ལས་སྐེ་རྒྱན་དང་དེ་ལས་ཨ་ནཱ་སོར་གདུབ་དང་དེ་ལས་ཨ་ནཱ་ལུ་ལག་གདུབ་དང་རྐང་གདུབ་ལ་སོགས་པ་འདི་ད་ཨ་ནི་བཟུམ་གྱི་རྒྱན་ཆ་འདི་བསྣམ་མི་ཆོག་པ་ཨིན། ཁོ་ར་དགེ་སློང་གི་འདུལ་ཁྲིམས་དང་འཁྲིལ་འོངམ་ད་ལུ་ད་དཔེར་ན་མགར་རིན་པོ་ཆེ་བཟུམ་ད་ང་བཅས་ར་གསང་ཡུམ་ཞལ་དུ་ཞུགས་མི་སྔགས་པ་གི་ཆ་ལུགས་ཅན་བཟུང་མི་འདི་ཚུ་འབད་བ་ཅིན་ཏེ་རོགས་དབུ་རྒྱན་དང་དེ་ལས་སྐེ་རྒྱན་རྣ་རྒྱན་ལ་སོགས་པ་ཏེ་ག་དེ་བཞེས་རུང་བཏུབ་པས་ཨིན། ད་ཨ་ནི་འབདཝ་ད་ལུ་ད་རྒྱན་ཆ་གི་རིགས་ཕུལཝ་ད་ལུ་ཏེ་ད་རབ་ཏུ་བྱུང་བའི་ཆ་ལུགས་འདི་ཚུ་ལུ་ཕུལ་དགོཔ་མེད། ད་ཁྱིམ་པའི་གི་རྟགས་འཆང་སྟེ་འདུག་མི་གི་སྔགས་འཆང་རྡོ་རྗེ་འཆང་པ་འདི་ཚུ་ལུ་འབད་བ་ཅིན་ཏེ་ཨ་ནི་རྒྱན་ཆ་གི་རིགས་འདི་ཚུ་མཆོད་པ་ཕུལ་རུང་བཏུབ་པས་ཨིན། ད་ཨ་ནི་ཕུལ་བའི་གི་སྐོར་འདི་ཨ་ནཱ་སྟོནམ་མས། རྒྱན་མཆོག་བརྒྱ་ཕྲག་དེ་དང་དེ་དག་གིས། འཕགས་པ་ཀུན་ཏུ་བཟང་དང་འཇམ་དབྱངས་དང་། འཇིག་རྟེན་དབང་ཕྱུག་སོགས་ལ་ཡང་བརྒྱན་པར་བགྱི། དེ་ལས་ད་ན་བཟའ་ཕུལ། དང་པ་ར་སྐུ་ཁྲུས་གསོལ། ཕྱི་དོར་རྐྱབ། དེ་ལས་ན་བཟའ་ཕུལ། དེ་ལས་རྒྱན་ཆ་བཏགས་དགོ་པ་སྨོ་ཤིག་ལགས། ང་བཅས་རའི་ལུགས་སྲོལ་དེ་སྦེ་འབད་ནི་ཡོད། ད་ཨ་ནི་འབད་སྐབས་སུ་ནི་རྒྱན་མཆོག་ཏུ་གྱུར་པ་གསེར་དངུལ་ད་ནོར་བུ་བཻ་ཌཱུརྱ་ལ་སོགས་པའི་གི་ད་བཟོ་བཞག་པའི་གི་རྒྱན་མཆོག་ཏུ་གྱུར་པ། འདི་ཡང་གཅིག་དང་གཉིས་མིན་པར་བརྒྱ་ཕྲག་སྦེ་ད་བརྒྱ་ཕྲག་སྦེ་དེ་དང་དེ་དག་གིས་ཨ་ནི་བཟུམ་འདི་ཚུ་གིས་གསུངསམ་མས། འཕགས་པ་ཀུན་ཏུ་བཟང་དང་འཇམ་དབྱངས་དང་ཟེར་ཨ་ནཱ་ཏེ་ཨ་ནཱ་ལུ་འབད་བ་ཅིན་རོགས་འཕགས་པ་ཀུན་ཏུ་བཟང་པོ་འདི་ཚུ་ལུ་ཨ་ནི་ད་སྔགས་འཆང་འབད་བ་ལུ་བརྟེན་ཏེ་ཁྱིམ་པའི་རྟགས་ཅན་སྔགས་འཆང་བླ་མ་འབད་བ་ལུ་བརྟེན་ཏེ་ཏེ་ཁོང་ལུ་རྒྱན་ཆ་ཕུལ་བ་ཁྱད་མེད། འཕགས་པ་ཀུན་ཏུ་བཟང་། འཇམ་དབྱངས་དང་རྗེ་བཙུན་འཇམ་པའི་དབྱངས། དེ་ལས་འཇིག་རྟེན་དབང་ཕྱུག་ཟེར་མི་འདི་འཕགས་པ་སྤྱན་རས་གཟིགས། སོགས་ལའང་བརྒྱན་པར་བགྱི་ཟེར་སོགས་ནང་ལུ་ད་ཕྱག་ན་རྡོ་རྗེ་ད་ནམ་མཁའི་སྙིང་པོ་སྒྲིབ་པ་རྣམ་སེལ་ཨ་ནི་སའི་སྙིང་པོ་འདི་ཚུ་ཨིན། ད་ཨ་ནི་ཚུ་ག་ར་སྔགས་འཆང་བླ་མ་རྡོ་རྗེ་འཆང་ག་ཅི་ལོ་སྔགས་འཆང་བླ་མ་ཁྱིམ་པའི་གི་རྟགས་ཅན་འབད་བ་ལུ་བརྟེན་ཏེ་ཏེ་ཁོང་ཚུ་ལུ་གསེར་དངུལ་ལ་སོགས་པའི་གི་རྒྱན་ཆ་གི་རིགས་ཏེ་འདི་ཚུ་ཏེ་ད་དབུ་རྒྱན་དང་སྐེ་རྒྱན་དང་རྣ་རྒྱན་ལ་སོགས་པ་ག་དེ་སྦེ་ཕུལ་རུང་བཏུབ་པས་ཨིན་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ད་མཆོད་པ་ཕུལ་བའི་ག་ཅི་ལོ་རྒྱན་ཆ་གི་མཆོད་པ་ཕུལ་བའི་གི་སྐོར་འདི་མར་ཏེ་ཞུ་ཚརཝ་ཨིན་ཟེར་ཞུ་ནི་ལགས། ད་ཨ་ནེམ་ཅིག་གི་ནང་འཁོད་ནང་ལུ་ད་དང་པ་ག་ཅི་ཞུ་སྐུ་ཁྲུས་གསོལ་བའི་གི་མཆོད་པ། དེ་ལས་ཕྱི་དོར་ད་ཕར་གཙང་མ་བཟོ་བའི་གི་མཆོད་པ། དེ་ལས་ན་བཟའ་ཕུལ་བའི་གི་མཆོད་པ། དེ་ལས་རྒྱན་ཆ་གི་མཆོད་པ། ད་ཨ་ནི་དོན་ཚན་རྣམ་པ་བཞི་དེ་ཞུ་ཚར་ཡི་ཟེར་ཞུ་ནི་ལགས། དེ་ལས་ཡར་གོང་ལུ་ལུས་ཀྱི་མཆོད་པ་སྨོ་ཤིག། བསྡོམས་ད་ལུ་ད་རིས་དོན་ཚན་ལྔ། ལུས་ཀྱི་མཆོད་པ། དེ་ལས་སྐུ་ཁྲུས་ཀྱི་མཆོད་པ། ཕྱི་དོར་གྱི་མཆོད་པ། ན་བཟའ་གི་མཆོད་པ། རྒྱན་ཆ་གི་མཆོད་པ། ད་ཨ་ནི་ལྔ། ད་ཨ་ནི་འདི་ཚུ་རང་གིས་དངོས་སུ་སྦེ་ཕུལ་དགོ་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་རབ་བམ་མཆོག་ཏུ་གྱུར་པ། ད་དངོས་སུ་སྦེ་ཕུལ་མ་ཚུགས་ཏེ་འབད་སོང་ཅི་རུང་རང་གི་བློ་གི་རྣམ་རྟོག་གིས་ཕར་བཟོ་ཞིནམ་ལས་སྤྲུལ་ཟེར་བ་ཅིན་རྣམ་རྟོག་གིས་བཟོ་ཞིནམ་ལས་དེ་ལས་ད་ཨ་ནི་དཀོན་མཆོག་གསུམ་དང་དེ་ལས་རབ་ཏུ་བྱུང་བའི་ཆ་ལུགས་དང་དེ་ལས་སྔགས་འཆང་བླ་མ་འདི་ཚུ་ལུ་ཏེ་རང་གིས་ཕུལ་ཚུགས་པ་ཅིན་ཏེ་རང་གི་རྒྱུད་ལུ་ཏེ་ཚོགས་བསགས་སྒྲིབ་པ་སྦྱང་འབད་ཞིནམ་ལས་ཏེ་རང་གི་རྒྱུད་འདི་ཏེ་ཕར་དག་པར་ཏེ་འགྱོཝ་ཨིན་པས་ཟེར་ཞུ་ནི་ལགས། མཆོད་པ་ཕུལ་མི་འདི་ཁ་ཙ་ཡར་གོང་ལུ་ཞུ་དོ་བཟུམ་སྦེ་གཙོ་བོ་ད་ཚོགས་བསགས་སྒྲིབ་སྦྱང་འབད་ཞིནམ་ལས་རང་གི་རྒྱུད་རང་གི་སྣོད་གཙང་ཏོག་ཏོ་ཅིག་མར་བཟོ་ནི་གི་དོན་ལུ་ཨིན། ཏེ་སྣོད་འདི་གཙང་ཏོག་ཏོ་བཟོ་ཚར་བའི་གི་ཤུལ་ལས་དེ་ལས་ནོར་བུ་དང་འདྲ་བའི་བྱང་ཆུབ་ཀྱི་སེམས་རིན་པོ་ཆེ་རང་གི་རྒྱུད་ལུ་མར་བླང་ནི་ཨིན་ལགས། ད་ཨ་ནི་བླང་ཚུལ་གྱི་སྐོར་འདི་ཚུ་ག་དེ་སྦེ་ཨིན་ན་ག་ར་མར་རིམ་པ་བཞིན་དུ་ཐོན་འོང་། ད་ལྟའི་སྐབས་སུ་བབ་པ་འདི་སྦྱོར་བ། ད་བྱང་ཆུབ་ཀྱི་སེམས་རིན་པོ་ཆེ་རང་གི་རྒྱུད་ལུ་བླང་ནི་གི་དོན་ལུ་ད་གྲ་སྒྲིག་འབད་བའི་སྐབས་སུ་ཨིན། ད་ཨ་ནི་གྲ་སྒྲིག་འབདཝ་ད་ལུ་དང་པ་ར་ཏེ་བླང་བའི་གང་ཟག་རང་གི་སྣོད་རང་གི་རྒྱུད་འདི་ཏེ་གཙང་ཏོག་ཏོ་བཟོ་དགོ་པས་ལགས། ཨ་ནི་རྒྱུད་གཙང་ཏོག་ཏོ་བཟོ་ནི་གི་དོན་ལུ་ཏེ་ད་དང་པ་ར་མཆོད་པ་ཕུལ་ཕྱག་འཚལ་སྐྱབས་སུ་འགྲོ། ད་ཨ་ནི་བཟུམ་འབད་དགོ་པས་ལགས། ཨ་ནི་འབད་ནི་འདི་གིས་དང་པ་ཏེ་མཆོད་པ་ཕུལ་བའི་གི་ཐོག་ལས་ཏེ་རང་གི་ཏེ་རྒྱུད་གཙང་ཏོག་ཏོ་མར་བཟོ་བའི་གི་སྐབས་སུ་ཨིན་ཟེར་ཞུ་ནི། ད་རང་གི་རྒྱུད་འདི་ག་ར་གཙང་ཏོག་བཟོ་ཚར་བའི་ཤུལ་དེ་ལས་མར་དངོས་གཞི་ལྷོད་པའི་སྒང་ལས་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་བླང་བའི་གི་ཆོ་ག་འདི་ཚུ་གི་ཐོག་ལས་སྦེ་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་བླང་ཐངས་ཀྱི་སྐོར་འདི་མར་ཐོན་འོང་ཟེར་ཞུ་ནི་ཨིན་ལགས། འོང་ལགས་སོ། ཏེ་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། འོང་ལགས་སོ། བཀའ་དྲིན་ཆེ།